Buddhist civil engineer Kerala Kusang Po. So today I will show you the tempered cantilever beam reinforcement ལགས། ཏེ་ཨ་ནཱ་ལུ་རི་ཨིན་ཕོརསི་མེནཊ་ག་དེ་སྦེ་འགྱོ་འོང་ག་ཨ་ནི་ནཱ་བུ་ཚུ་ལུ་སྟོན་ནི་འདུག་ལགས། ཏེ་ཨ་ནཱ་ལུ་འདི་ང་བཅས་ཀྱིས་ཡུ་ཞུ་ལི་པོ་རོ་བའིཌ་ང་བཅས་ཀྱིས་རི་ཨིན་ཕོརསི་མེནཊ་ག་དེ་སྦེ་འབད་ནི་ཨིན་ན་ཨ་ནི་ནཱ་བུ་ཚུ་གིས་མཁྱེན་དོ་འོང་ལགས། དེ་འབདཝ་ད་ཕི་རེ་ཤར་དང་ཨ་ནི་དཔེ་ཆ་ལྟ་མི་ཚུ་ལགས། དེ་ལུ་ཨ་ནི་འདི་ཚུ་ལུ་ཇསཊ་ཨེསི་ཨེ་རི་ཝའིསི་བཟུམ་ཅིག་སྦེ་ལགས། ང་གིས་ད་ལྟོ་ནཱ་སྟོན་ནི་ཨིན་ཟེར་ཞུ་ནི་ལགས། ཏེ་ཨ་ནཱ་གི་རི་ཨིན་ཕོརསི་མེནཊ་འདི་ག་དེ་སྦེ་འགྱོ་འོང་ག་ཟེར་འདུག་གོ་ལགས། ཏེ་ཨ་ནཱ་ལུ་ང་བཅས་ཀྱིས་ཊོཔ་བོ་ཊམ་རི་ཨིན་ཕོརསི་མེནཊ་འོང་ལགས། ཊོཔ་བོ་ཊམ་རི་ཨིན་ཕོརསི་མེནཊ་འདི་ཨ་ནཱ་ལས་ཨ་ནི་སྦེ་འོང་ལགས། ཨ་ནི་སྦེ། ཨ་ནི་སྦེ་འོང་ཟེར་ཞུ་ནི་ལགས། ཨ་ནི་སྦེ་ཨིན་པས་ག་ལགས། ཊོཔ། ཨ་ནི་འདི་ང་བཅས་ཀྱི་ཊོཔ་ལགས། ཊོཔ་མེན་བར། མེན་བར། འདུག་ག་ལགས། ཊོཔ་མེན་བར། དེ་ལས་ཨ་ནཱ་ལས་ང་བཅས་ཀྱིས་བོ་ཊམ་མེན་བར་བྱིན་དགོ་ལགས། ད་བོ་ཊམ་མེན་བར་བྱིན་ནི་དེ་ལས་ཏེ་ཨ་ནི་སྦེ་ཨ་ནི་སྦེ་འབག་དགོ་ལགས། ཨ་ནི་སྦེ་ཨ་ནི་འདུག་ག་ལགས། བོ་ཊམ་མེན་བར་འདི་ཨ་ནི་འདི་བོ་ཊམ་མེན་བར་ལགས། སོ་ཨ་ནཱ་ལུ་ང་བཅས་ཀྱིས་ཨ་ནི་སྦེ་ཨིན་མས་ལགས། སོ་ད་ལྟོ་ང་ཌི་ནོཊ་འབད་བཞག་གེ་སྨོ་ལགས། ཌི་ནོཊ་འབད་བཞག་གེ། For example, it's ཨ་ནི་འདི་ཨ་ནཱ་ལས་ང་བཅས་ཀྱིས་we have to provide a extra bar ལགས། ཨེགསི་ཊ་བར་འདུག་ག་ལགས། ཨེགསི་ཊ་བར་ཨ་ནི་སྦེ་ཨེགསི་ཊ་བར་པོ་རོ་བའིཌ་འབད་དགོ། སོ་ཨ་ནཱ་ལུ་ང་བཅས་ཀྱིས་we usually have a stirrups སྨོ་ལགས། སི་ཊ་རབསི་ཟེར་སྨོ་ལགས། ཨ་ནི་ལགས་སི་ཊ་རབསི། སི་ཊ་རབསི་པོ་རོ་བའིཌ་འབད་དགོ་ལགས། ཏེ་ཨ་ནཱ་སི་ཊ་རབསི་འདི་ང་བཅས་ཀྱིས we usually provides, like for example, 8 dia སྨོ་ལགས། 8 dia, 150 center to center འདུག་ག་ལགས། 8 dia, 150 center to center. དེ་ལས་ཨེགསི་ཊ་བར་འབད་བ་ཅིན་we usually get 650 ཨ་ནཱ་འདུག་ག་ལགས། ཨ་ནི་ད་ལྟོ་འདི་because ཨ་ནི་ཌིསི་ཊེནསི་འདི་ང་བཅས་ད་ལྟོ་ཇསཊ་ཨ་ནི་འདི we are providing just roughly འདུག་ག་ལགས། ག་ཅི་སླབ་པ་ཅིན་ང་བཅས་རི་ཨིན་ཕོརསི་མེནཊ་འདི་ཤེས་ཚུགས་ནི་གི་དོན་ལས་བྱིན་བྱིན་མི་འདུག་ག་ལགས། 1500 གི། དེ་ལས་ཨ་ནི་གི་ཌའི་མེན་ཤཱན་འབད་བ་ཅིན་ཨ་ནི་གི་ཌའི་མེན་ཤཱན་འདི་ for example, let's give 300 ལགས། ཨ་ནི་གི་འདི་300འབད་བཞག་ད། སོ་ང་བཅས་ཀྱིས་ཨ་ནི་འདི་ཀོ་ལམ་འབད་བ་ཅིན་ཀོ་ལམ་འབད་བ་ཅིན་400འབད་བཞག་ད་ལགས། འདུག་ག་ལགས། 400། ཨ་ནི་སྦེ། སོ་ང་བཅས་ཀྱིས་ཨ་ནི་འདི་བར་སྨོ་ལགས། ང་བཅས་ཀྱི་ཊོཔ་མེན་བར་འདི་ཊོཔ་མེན་བར་འདི་ག་ཅི་ག་ཅི་ཨིན་སླབ་པ་ཅིན་3 16 dia འདུག་ག་ལགས། 3 numbers འབད་མི་16 dia ཨ་ནཱ་ལགས་ཊོཔ་འདི། སོ་བོ་ཊམ་འབད་བ་ཅིན་ཨོལ་སོ་སེམ་ལགས། 3 numbers 16 dia. སོ་ཨ་ནཱ་ལུ་ལྷོདཔ་ད་ལུ་ང་བཅས་ཀྱིས་ཨ་ནི་འདི་ཨིན་ཀི་རིསི་འགྱོ་སྦེ་700ནང་ལྷོད་དེ་ཡོད་པ་ལགས། 700ནང་སྦོམ་འགྱོ་འོང་པ་ཏེ་སྨོ་ལགས། ཏེ་ཨ་ནཱ་འདི་300སྦེ། It's just an example མས་ལགས། ཌའི་མེན་ཤཱན་འདི་སྨོ་ལགས། སོ་ང་བཅས་ཀྱིས་རི་ཨིན་ཕོརསི་མེནཊ་འདི་ཨ་ནེམ་ཅིག་ཌའི་ཡ་བྱིན་དོ་ཟེར། ཏེ་ཨ་ནི་འདི་ག་ཅི་སྦེ་ཨ་ནི་ཌའི་མེན་ཤཱན་བྱིནམ་སྨོ་སླབ་པ་ཅིན་གཅིག་འདི་ང་བཅས་ཀྱི་སེཀ་ཤཱན་སྨོ་ལགས། སེཀ་ཤཱན་ཨ་ནི་གི་སེཀ་ཤཱན་ཕའིནཌ་འབདཝ་ད་ལུ་ང་བཅས་འཇམ་པ་ལགས། ཏེ་ཨ་ནི་འབདཝ་ད་ལུ་ང་གིས་བྱིན་བྱིན་ཨིན་ཟེར་ཞུ་ནི་ལགས། ཏེ་ཨ་ནཱ་ལུ་ང་བཅས་སེཀ་ཤཱན་བལྟ་བ་ཅིན་སེཀ་ཤཱན་བལྟ་བ་ཅིན་ཨ་ནི་སྦེ་འོང་སྨོ་ལགས། ཨ་ནི་སྦེ་སྨོ་ལགས། ཏེ་ཡར་ཐོག་ཁར་འབད་བ་ཅིན་ག་དེམ་ཅིག་འོང་ནི་མས། ཨ་ནི་འདི་350ཨིན་འདུག་ག་ལགས། བིམ་འདི། ཏེ་ཡར་མར་འབད་བ་ཅིན་300མས་ག་ལགས། 300། ཨ་ནི་སྦེ། སོ་ང་བཅས་ཀྱི་ཊོཔ་བོ་ཊམ་འདི་ག་དེམ་ཅིག 3 number of 16 dia ཨིན་པ་ཏེ་སྨོ། One, two, three ཟེར། ཨིན་མས་ག་ལགས། One, two, three. བོ་ཊམ་འབད་བ་ཅིན་ཨ་ནཱ་བོ་ཊམ་ཐི་རི་འབད་བ་ཏེ་སྨོ་ལགས། ཨ་ནཱ་ཐི་རི། ཨ་ནི་འདི་ཧུག་གི་སི་ཊི་རབསི་གི། ཨ་ནི་ཅིག། སོ་ནའོ་ང་བཅས་ཀྱིས་ཨ་ནཱ་ཕའིནཌ་འབད་ནི་ཨ་ནི་འདི་བཏུབ་པ་ལགས། ད་ཨ་ནི་འདི་ཕའིནཌ་འབདཝ་ད་ལུ་ང་བཅས་ཀྱིས་ཨ་ནི་འདི་ཌོ་ཡིང་འབད་དགོ་པས། ཨ་ནི་འབད་ན། ཨ་ནི་བིམ་ཅིག་ཡོད་པ་འདི་སྨོ་ལགས། ད་བིམ་འདི་350་ཨ་ནཱ་ཅིག། དེ་ལས་ཨ་ནི་700་ཡོད་པ་འདི་སྨོ་ལགས། 700་འདི་ཨ་ནཱ་ལགས། སོ་ང་ནེགསི་ནང་འདི་ང་གིས་ཨ་ནི་ཌོ་ཡིང་འབད་འབད་ནཱ་བ་ཚུ་ལུ་སྟོན་བཏུབ་པ་ལགས། སོ་ནེགསི་འདི་ང་བཅས་ཀྱིས་སེག་ཤཱན་ཨ་ནི་བཟུམ་སྦེ་ར་ཡར་ཊོཔ་འདི་ག་དེམ་ཅིག་ལུ་ཐྲི་འདུག་པ་འདི་སྨོ་ལགས། ཐྲི། ཐྲི་སྨོ། ཨ་ནཱ་ཅིག་ཨ་ནཱ་ཅིག་ཨ་ནཱ་ཅིག་ཟེར། ཐྲི། སོ་ང་བཅས་ཨ་ནི་འདི་ཧུག་སྨོ་ལགས། སོ་ང་བཅས་ཨ་ནཱ་ལུ་ལྷོདཔ་ད་ལུ་ཨ་ནཱ་གི་སེག་ཤཱན་ཨིན་པ་འདི་སྨོ་ལགས། ཏེ་ཨ་ནཱ་ཨེགསི་ཊ་ར་པཱརཊ་འདུག་པ་འདི་སྨོ་ལགས། ཨེགསི་ཊ་ར་པཱརཊ། སོ་ཨེགསི་ཊ་ར་པཱརཊ་འདི་ང་བཅས་ཀྱིས་we should provide extra part. ང་བཅས་ཀྱིས་ཨེགསི་ཊ་ར་པཱརཊ་འདི་ག་དེམ་ཅིག་པོ་རོ་ཝའིཌ་འབད་དགོ་སྨོ་ལབ་པ་ཅིན་two numbers of་16་dia བཏུབ་པ་ལགས། Two numbers of་16་dia extra part. སོ་ཨ་ནཱ་ལུ་ང་བཅས་ཀྱིས་ཨ་ནི་སྦེ་སྦེ་ཨེགསི་ཊ་ར་པཱརཊ་འདི་ག་དེ་ཅིག་འོང་ལབ་པ་ཅིན་ཨ་ནཱ་ལས་ལྕགས་ཅིག་བཙུགས་ནི་ལགས། ལྕགས་ཅིག་བཏུབ་པ་ལགས། ལྕགས་ཅིག་ཨ་ནི་སྦེ་བཙུགས་ནི་ལགས། ཨ་ནི་སྦེ་བཞག་སྦེ། སོ་རི་ཨིན་ཕོརསི་མེནཊ་འདི་གཅིག་ཨ་ནཱ་བཙུགས། གཅིག་ཨ་ནཱ་བཙུགས། ཨ་ནི་སྦེ་ཨེགསི་ཊ་ར་པཱརཊ་བཏུབ་པ་ལགས། ཨེགསི་ཊ་ར་པཱརཊ་འདི་ཨ་ནི་སྦེ་བཙུགས་ནི་ལགས། སོ་ད་ལྟོ་ག་ར་སྦེ་རི་ཨིན་ཕོརསི་མེནཊ་ག་དེ་སྦེ་ཁོ་ག་དེ་སྦེ་ནང་ན་བཙུགས་ནི་ཨིན་ན་ཨ་ནི་འདི་ཌི་ཊེལ་ག་ར་སླབ་ཚར། སོ་ཇསཊ་རི་ཝའིཛ་ཅིག་བཏུབ་པ་ལགས། ད་ང་བཅས་ཀྱིས་ཕརསཊ་སྨོ་ལགས། ཕརསཊ་ང་བཅས་ཀྱིས་ཨ་ནི་འདི་ཨ་ནཱ་ལས་ཊོཔ་མེན་པཱརཊ་འདི་ཨ་ནཱ་ལས་ཀེལ་ཀུ་ལེཊ་འབད་འབད་ཨ་ནི་སྦེ་ཨ་ནཱ་ལས་སྦེ་ཨ་ནཱ་ཚུན་ཚོད་པ་ལགས། སོ་བོ་ཊམ་གྱི་འབད་བ་ཅིན་ཨ་ནི་སྦེ་ཡར་ད་ཨ་ནི་སྦེ། སོ་ཨེགསི་ཊ་ར་པཱརཊ་འདི་ཨ་ནི་སྦེ་ཨིན། སོ་650་སླབ་ད་ལུ་ནཱ་ And soon we will upload AutoCAD drawings of complete reinforcement detail of cantilever beam. ཏེ་ཨ་ནཱ་ལུ་ང་བཅས་ཀྱིས་ཕོར་ཨེག་ཛེམཔལ་འབདཝ་ད་ལུ་ཨ་ནི་ཇསཊ་ཝེ་ལུ་འབདཝ་ཨིན་ལགས། ཨ་ནི་འདི་ཚུ་400་ཨ་ནི་སྦེ་བཏུབ་པ་ལགས། ད་ལྟོ་སོ་ང་བཅས་ཀྱི་རི་ཨིན་ཕོརསི་མེནཊ་ཨིན་པ་ཏེ་ད་ལྟོ་འདི་སྨོ་ལགས། ངོ་མ་ར་རི་ཨིན་ཕོརསི་མེནཊ་ག་དེ་སྦེ་ཨིན་ན་ཟེར། སོ་རི་ཨིན་ཕོརསི་མེནཊ་འདི་ཨ་ནི་སྦེ་བྱིན་དགོ་བཏུབ་པ་ལགས། ཨེགསི་ཊ་ར་པཱརཊ་འདི་ཨ་ནི་སྦེ་བྱིན་དོ་ཟེར་ཞུ་ནི་ལགས་ནཱ་འདི། སོ་ང་བཅས་ཀྱིས་ག་ཅི་ཌའུཊ་ཡོད་པ་ཅིན་ལགས་ཀོ་མེནཊ་བོགསི་ནང་བཀོད་གནང་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས།